མ་ཎི་གི་ཕན་ཡོན་ཅིག་ཞུ་བ་ཅིན་ཏེ་སྤྱིར་བཏང་གི་མ་ཎི་གི་ཕན་ཡོན་བསམ་གྱིས་མི་ཁྱབ་པ་ལེ་ཤ་འདུག་ལགས། ད་ཡོད་པའི་གི་ནང་ལས་ཏེ་ད་ལྟོ་ཡོངས་གྲགས་འདི་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་གསུངས་བཞག་པའི་གི་དེ་ལས་ཏེ་སྤྱན་རས་གཟིགས་ཀྱི་ཡང་སྙིང་ཡི་གེ་དྲུག་པའི་གི་ཕན་ཡོན་སློབ་དཔོན་པདྨ་འབྱུང་གནས་ཀྱིས་གསུངས་པ་ཟེར་མི་ཅིག་ཡོད་ལགས། ད་ཨ་ནཱ་ལུ་ག་དེ་སྦེ་ཏེ་འདུག་ཟེར་བ་ཅིན་ཏེ་ད་ཏེ་ཨོ་རྒྱན་གུ་རུ་རིན་པོ་ཆེ་བོད་ལུ་ཏེ་གང་ཟག་ཏེ་ལས་དག་པ་འདི་ཚུ་གི་ངོ་ནང་འབད་བ་ཅིན་ལོ་111བཞུགས་ཅི་ཟེར་མས་པ། ཏེ་གང་ཟག་ལས་མ་དག་པ་འདི་ཚུ་གི་ངོ་ནང་ལུ་བོད་ལུ་ལོ་11བརྒལ་ཏེ་མ་བཞུགས་མས་ལགས། ད་ཨ་ནི་ལོ་11བཞུགས་པའི་གི་མཐའ་མ་ལུ་ཏེ་ནཱ་ལས་ཏེ་བོད་ལས་སྦེ་དེ་ལས་ཏེ་ནུབ་སྲིན་པོའི་གི་ཡུལ་ལུ་བྱོན་རནམ་ད་ལུ་ཏེ་གུང་ཐང་ལ་ཐོག་ཟེར་མི་ནང་ལུ་ལྷོདཔ་ད་ལུ་ཏེ་ཨ་ནཱ་ལུ་ཏེ་རྒྱལ་པོ་ཁྲི་སྲོང་ལྡེ་བཙན་གྱི་སྲས་མུ་ཁྲི་བཙན་པོ་ལ་སོགས་པ་གིས་ཏེ་ཕྱག་ཞུ་བློན་པོ་འཁོར་དང་བཅས་པ་གིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་སྐྱེལ་འགྱོཝ་ད་ལུ་ཏེ་ཁོང་གིས་གསོལ་བ་བཏབ། ཏེ་ང་བཅས་བོད་ཀྱི་ལྷ་སྐལ་འདི་ཐུགས་རྗེ་ཆེན་པོ་ཨིན་མས་ཟེར། འཕགས་པ་ཐུགས་རྗེ་ཆེན་པོའི་གི་ཆོས་སྐོར་གསུངས་གནང་ཟེརཝ་ད་ལུ་ད་ཨ་ནཱ་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་བྱོན་རནམ་ད་གི་ཏེ་ཞལ་ཆེམས་བཟུམ་ཅིག་སྦེ་ཏེ་འཕགས་པ་ཐུགས་རྗེ་ཆེན་པོའི་གི་ཆོས་སྐོར་མང་རབས་ཅིག་གསུངས། ལྷག་པར་དུ་ཏེ་སྙིང་པོ་ཡི་གེ་དྲུག་པ་མ་ཎི་གི་ཕན་ཡོན་འདི་ཨ་ནཱ་ལུ་གསུངས་གསུངསམ་ཨིན་པས་ཟེར་ཞུ་ནི། ཏེ་རྒྱལ་པོའི་གི་སྲས་མུ་ཁྲི་བཙན་པོ་ལ་སོགས་པའི་གི་ད་སྲས་དང་བློན་པོ་འདི་ཚུ་ལུ་ད་ཆོས་ལུ་དད་པའི་གི་བློན་པོ་འདི་ཚུ་ལུ་ཨ་ནཱ་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ག་དེ་སྦེ་གསུངས་ནུག་ཟེར་བ་ཅིན་ཏེ་ད་འཕགས་པ་སྤྱན་རས་གཟིགས་ཟེར་མི་འདི་ཏེ་ང་བཅས་ར་འགྲོ་བ་དྲུག་ལུ་འགྲོ་བ་རིགས་དྲུག་གི་སེམས་ཅན་ལུ་ཐུགས་རྗེ་ཉིན་མཚན་མེད་པ་ལྟ་བུ་ན་བ་གཟིགས་བཞུགས་མི་ཅིག་ཨིན་ཟེར། ཏེ་ད་ཐུགས་རྗེ་ཟེར་མི་འདི་སྙིང་རྗེ་ཨིན་གསུངས་མས་སྨོ་ལགས། ད་ཞེ་ས་སྦེ་ཞུ་བ་ཅིན་ཐུགས་རྗེ་ཟེརཝ་མས། དེ་ལས་ཞེ་ས་མ་ཞུ་བ་ཅིན་སྙིང་རྗེ་ཟེརཝ་མས། ཏེ་འཕགས་པ་ཐུགས་རྗེ་ཆེན་པོ་ཟེར་མི་འདི་སྙིང་རྗེ་ཆེན་པོ་ཟེརཝ་ཨིན་པས། ད་སྙིང་རྗེ་ཟེར་མི་འདི་ར་ག་དེམ་ཅིག་ལུ་སླབ་སྨོ་ཟེར་བ་ཅིན་སྙིང་རྗེ་ཟེར་མི་འདི་ང་བཅས་ར་ཏེ་ད་སྲིད་པ་ཁམས་གསུམ་འཁོར་བ་ནང་ཏེ་སྡུག་བསྔལ་གྱིས་གདུང་སྟེ་ཡོད་པའི་གི་སེམས་ཅན་དེ་དག་ཐམས་ཅད་སྡུག་བསྔལ་འདི་ལས་ང་གིས་ག་དེ་སྦེ་ཏེ་བསྒྲལ་ཚུགས་ག་ཟེར། སྡུག་བསྔལ་འདི་ལས་གྲོལ་ནི་གི་མནོ་བསམ་དང་སྡུག་བསྔལ་འདི་ལས་གྲོལ་ནི་གི་ཐབས་ཤེས་སྟོན་མི་གི་བློ་ཅིག་ང་བཅས་ཀྱི་རྒྱུད་ལུ་ཡོད་ལགས། ཨ་ནི་ལུ་སྙིང་རྗེ་ཟེར་སླབ་ཨིན། ད་ཨ་ནི་གི་སྙིང་རྗེ་འདི་ལུ་དབྱེ་བ་ཅིན་ཏེ་ང་བཅས་ར་སེམས་ཅན་ལུ་དམིགས་པའི་གི་སྙིང་རྗེ། ཆོས་ལུ་དམིགས་པའི་གི་སྙིང་རྗེ། དམིགས་པ་མེད་པའི་གི་སྙིང་རྗེ་ཟེར་གསུམ་ཡོད། ད་ཨ་ནི་གསུམ་འདི་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གིས་ད་ལྟོ་ནཱ་ཏེ་མ་ཎི་ཡི་གེ་དྲུག་པ་དང་གཅིག་ཁར་སྦྱར་ཏེ་གསུངས་བཞག་པའི་སྐབས་སུ་ལུ་ད་སེམས་ཅན་ལ་དམིགས་པའི་གི་སྙིང་རྗེ་ཟེར་མི་འདི་ཏེ་འཕགས་པ་སྤྱན་རས་གཟིགས་ཀྱིས་འགྲོ་བ་རིགས་དྲུག་ལུ་ཏེ་ད་ཨའི་གཅིག་གི་བུ་བཟུམ་སྦེ་ཁྱོད་ང་གིས་གཟིགས་ནི་ཟེར་ཁྱོད་ང་གིས་མི་གཟིགས་ཟེར་ཏེ་དེ་སྦེ་མེན་པར་ཞིནམ་ད་ཏེ་འགྲོ་བ་རིགས་དྲུག་ལུ་ཏེ་ཨའི་གཅིག་གི་བུ་བཟུམ་སྦེ་ལྟ་བུ་ན་བུ་ཐུགས་སྙིང་རྗེ་ཆེན་པོ་གིས་འགྲོ་བ་རིགས་དྲུག་སེམས་ཅན་གྱི་སྡུག་བསྔལ་ལུ་ཏེ་ཐུགས་བཟོད་མ་ཚུགས་པར་བཟོད་གླགས་མེད་པར་ཏེ་ལྟ་བུ་ན་བུ་གིས་གཟིགས་ཏེ་ཏེ་བཞུགས་མི་འདི་ལུ་ཏེ་ད་སེམས་ཅན་ལ་དམིགས་པའི་སྙིང་རྗེ་ཨིན་ཟེར། ད་ཆོས་ལ་དམིགས་པའི་སྙིང་རྗེ་འདི་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ཨིན་ཟེར་ཨོ་རྒྱན་གུ་རུ་རིན་པོ་ཆེ་གིས་དེ་སྦེ་གསུངས་ནུག་ལགས། ད་ཆོས་ལ་དམིགས་པའི་སྙིང་རྗེ་འདི་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་བའི་སྐབས་དེ་ལུ་ཏེ་ཨོཾ་ཟེར་མི་འདི་གིས་ལྷ་འཕོ་ལྟུང་འཆི་ལྟས་ཀྱི་སྡུག་བསྔལ་ཞི་སྟེ་གི་སྦེ་བདེ་བ་ཐོབ་ནི་ཟེར། ལྷ་འདི་ཚུ་ང་བཅས་ར་ཏེ་ད་དལ་བ་གཉིས་པ་ཏེ་བདེ་བ་དང་ལྡན་ཏེ་གི་སྡོད་དེ་འབད་ས་ཅིག་རུང་ཏེ་ནམ་ཅིག་གི་ཚེ་ཏེ་དེ་ལས་ཏེ་ད་ཚེ་བསྐལ་པ་ནས་བསྐལ་པའི་བར་དུ་ལུ་ཏེ་ད་འདོད་ཡོན་ལྔ་ལུ་ལོངས་སྤྱོད་དེ་གི་སྡོད་དེ་འབད་ས་ཅིག་རུང་ནམ་ཅིག་གི་ཚེ་དེ་ལས་ཤི་ནི་ཟེར་སྨོ་ལགས། ཞག་བདུན་གྱི་རྒྱབ་ཁ་ལས་ཤི་ནི་ཟེར་བ་ལས་ཏེ་ད་ཤི་ནི་གི་ད་རྟགས་རྣམ་པ་ལྔ་བྱུང་ནི་ཡོད་ལགས། ཏེ་ལྷ་ལུ་དེ་ལས་ག་ཅི་ལོ་མེ་ཏོག་གི་ཕྲེང་བ་རྙིང་པ་འབྱུང་བ་ལོ། རང་གི་སྟན་ལ་མི་དགའ་བ་ལོ། ལུས་ལས་རྔུལ་བྱུང་བ་ལོ། ལུས་ལ་དྲི་མ་གོས་ལ་དྲི་མ་ཆགས་པ་ལོ། ད་ཨ་ནི་འདི་ཚུ་ད་མི་ལྷ་ཡི་གི་འཆི་ལྟས་ལྔ་འདི་བྱུང་མི་བ་ལས་དེ་ལས་ཏེ་ལྷ་གཞན་གྱི་ཆ་རོགས་འདི་ཚུ་གིས་དེ་ལས་ཏེ་ཝའི་ད་ང་བཅས་ཀྱི་གྲོགས་པོ་འདི་ད་ཤི་ནི་ཨིན་མས་ཟེར་ཐག་རིང་ས་ལས་ད་ཁོ་ཤི་ཡི་གི་གྲིབ་འདི་ང་བཅས་ལུ་ཕོག་འོང་ཟེར་ལྷ་གཙང་སྦྲ་ཆེ་ནི་འདི་གིས་ཏེ་ཐག་རིང་ས་ལས་ཏེ་མེ་ཏོག་གི་ཕྲེང་བ་འདི་ཚུ་གཡུག་སྦེ་འགྱོ་ཡི་ཟེར་མས། ཨ་ནི་གོ་ལས་ཏེ་ད་ཞག་བདུན་གྱི་རྒྱབ་ཁ་ལས་ཤི་ནི་ཚུ་གོ་ལས་ལྷ་ལུ་ཏེ་ཟག་བཅས་ཀྱི་མངོན་ཤེས་ཡོད་ནི་འདི་གིས་རང་གི་སྐྱེ་བ་ཕྱི་མ་འདི་ག་ཏེ་ཏེ་ལེན་ནི་ན་རང་གིས་ཏིག་ཏིག་མཐོང་། ད་སྐྱེ་བ་ཕྱི་མ་འདི་མར་ངན་འགྲོ་ལོག་པ་རྣམས་སུ་ལྟུང་ནི་ཨིན་པ་ཅིན་ཨ་ནི་གི་སྡུག་བསྔལ་དཔག་ཏུ་མེད་པ་འདི་ད་སྦེ་མྱོང་དགོ་པས་ཟེར་གནམ་མེད་ས་མེད་ཀྱི་ཚ་གྱང་ལངས་ཏེ་གི་སྦེ་ད་ཨ་ནི་བཟུམ་མའི་གི་དཀའ་ངལ་ཡོད་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་མ་ཎི་འདི་བགྱང་པ་ཅིན་ད་ཨ་ནི་གི་ཏེ་ཨོཾ་གྱིས་ལྷ་འཕོ་ལྟུང་འཆི་ལྟས་ཀྱི་སྡུག་བསྔལ་ཞི་སྟེ་གི་སྦེ་ཏེ་བདེ་བ་ཐོབ་ནི་ཨིན་ཟེར། ཏེ་ཨོཾ་མ་ཟེར་བའི་སྐབས་སུ་ལུ་མ་འདི་གིས་ལགས། ཏེ་ལྷ་མ་ཡིན་འཐབ་རྩོད་ཀྱི་སྡུག་བསྔལ་ཞི་བར་བྱས་ཏེ་བདེ་བ་ཐོབ་ཟེར་གོ་ལས་ལྷ་མ་ཡིན་འདི་ང་བཅས་ར་ཏེ་མ་པ་ལས་ར་ཏེ་ད་སྐྱེ་བའི་སྒང་ལས་ར་ཁོ་རང་བཞིན་གྱིས་ཕྲག་དོག་གནམ་མེད་ས་མེད་ཀྱི་འགྲན་སེམས། ལྷ་ཡི་གི་དཔག་བསམ་ལྗོན་ཤིང་འདི་སྐྱེ་ནི་འདི་མར་ལྷ་མ་ཡིན་གྱི་གཡུས་ཁ་ལས་སྐྱེ། འབྲས་བུ་འདི་ཡང་ཏེ་ལྷ་གི་ལོངས་སྤྱོདཔ་ད་ལུ་ཏེ་དེ་ལུ་མ་རངས་པར་དེ་ལས་ལྷ་ཡི་དཔག་བསམ་ལྗོན་ཤིང་གི་སྐོར་ལས་དེ་ལས་ལྷ་དང་ལྷ་མ་ཡིན་དམག་འཐབ། ད་རུང་ལྷ་འདི་ཚུ་རུང་བསོད་ནམས་གནམ་མེད་ས་མེད་སྦེ་ག་དེམ་ཅིག་སྦེ་དམག་རྐྱབ་རུང་ཏེ་རུང་ཕྲང་ཕྲང་ར་གཟུགས་ཁ་ལུ་མཚོན་ཆ་རེག་སྟེ་འབད་ས་ཅིག་རུང་ཏེ་ལྷ་ཡི་འཆི་གསོས་ཀྱི་བདུད་རྩི་བླུགས་ཅི། དེ་ལས་ཨ་རྟག་ཧང་ལུ་སྦེ་འགྱོ་དོ་སྨོ་ལགས། ལྷ་མ་ཡིན་ལུ་ཨ་ནི་བཟུམ་ག་ནི་མེད་པས་སྦེ་དེ་ལས་ཏེ་ལྟ་བུ་ན་བུ་འཐབ་རྩོད་ཀྱི་སྡུག་བསྔལ་གྱི་ངང་ལུ་ཏེ་སྡུག་བསྔལ་འདི་སྡོད་དགོ་པས། ཨ་ནི་འབད་ནི་འདི་གིས་ཏེ་ལྷ་མ་ཡིན་གྱི་འཐབ་རྩོད་ཀྱི་སྡུག་བསྔལ་ཞི་བར་བྱས་ཏེ་བདེ་བ་ཐོབ་ནི་གི་ཐོབ་པའི་གསུངས་མས། མ་འདི་གིས་ཨོཾ་མ་ཟེར། ད་ཎི་ཟེར་མི་འདི་གིས་ཏེ་ད་ བྲེལ་ཕོངས་ང་བཅས་ར་མི་འདི་ད་སྐྱེས་ཚར་ཞིནམ་ལས་ཏེ་མ་ཤི་གི་བར་དུ་ལུ་དེ་ལས་ཏེ་བྲེལ་ཕོངས་ཀྱི་སྡུག་བསྔལ་ཡོད་པས་ལགས། གནམ་མེད་ས་མེད་ཀྱི་འུ་སྡུག་སྡུག་ཐང་ཆད་ཆད་ལཱ་འབད། ད་རུང་ར་དེ་གིས་མ་ལང་མི་གི་དཀའ་ངལ། བཟའ་ནི་མེད་པའི་གི་དཀའ་ངལ། འཐུང་ནི་མེད་པའི་གི་དཀའ་ངལ། བྲེལ་ཕོངས་ཀྱི་སྡུག་བསྔལ། ཏེ་དེ་ལས་ལྷག་པར་དུ་ང་བཅས་ར་མི་ལུ་ཏེ་ད་སྐྱེ་རྒ་ན་འཆི་གི་སྡུག་བསྔལ་ཡོད། ད་དེ་མར་འོག་ལས་ལོགས་སོ་སོ་ཅིག་འོང་། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་གཙོ་བོ་འདི་མི་གི་སྡུག་བསྔལ་ངོ་མ་འདི་ཏེ་སྐྱེ་རྒ་ན་འཆི་གི་སྡུག་བསྔལ་འདི་མས་ལགས། ད་ཨ་ནི་འདི་ཚུ་ཞི་བར་བྱས་ཏེ་གི་བདེ་བ་ཐོབ་ནི་གི་ཆེད་དུ་ཨིན་ཟེར། ཨོཾ་མ་ཎི་ཟེར། ད་དཔལ་ཟེར་མི་འདི་གིས་ཏེ་བྱོལ་སོང་ཟེར་བ་ཅིན་དུད་འགྲོ་ཨིན་མས། ཏེ་དུད་འགྲོ་འདི་ང་བཅས་ར་བླུན་རྨོངས་བཀོལ་སྤྱོད་ཟེར་གླེན་ལྐུགས་གནམ་མེད་ས་མེད་སྨོ་ལགས། ཏེ་ད་རང་སྡེ་རིམ་གྱིས་བསལ་བ་ཡང་། ཁྱོད་ཀྱིས་མཐོང་བར་མ་གྱུར་ཏམ། འདོད་པ་དག་ནི་མ་ཧེ་བཞིན་ཟེར། དཔེར་ན་ལུ་མ་ཧེ་བཟུམ་ཅིག་འབད་བ་ཅིན་རང་གི་གདོང་ཁ་གི་ཆ་རོགས་འདི་བསད་རུང་རང་ཤི་ནི་མི་ཤེས་ཟེར་མས་པ་ཏེ། ཨ་ནི་བཟུམ་ཚུན་ཚོད་ཀྱི་གླེན་ལྐུགས་ཨིན་མས་པ་དུད་འགྲོ་འདི། དེ་བཟུམ་སྦེ་ཅིག་འདི་ཏེ་ལྷག་པར་དུ་དུད་འགྲོ་ཟེར་མི་འདི་བླུན་རྨོངས་བཀོལ་སྤྱོད་ཟེར་བ་ལས་ཏེ་ང་བཅས་ར་སེམས་ཅན་ག་ར་འབད་ས་ཅིག་རུང་ལྟ་མས། རྟ་འབད་བ་ཅིན་ཁལ་བཀལ། གླང་འབད་བ་ཅིན་རྨོ། བ་འབད་བ་ཅིན་བཞོ། ཏེ་ཕགཔ་འབད་བ་ཅིན་བསྲེག་ཟ། དེ་བཟུམ་སྦེ་རི་ཁ་གི་འབད་ས་ཅིག་རུང་དེ་ལས་ཏེ་སྟག་དང་གཟིག་འབད་བ་ཅིན་པགས་ཀོ་གི་ཆེད་དུ་ལུ་བསད། གླངམོ་ཆེ་འབད་བ་ཅིན་རུ་ཏོ་གི་ཆེད་དུ་ལུ་བསད། གླཝ་འབད་བ་ཅིན་གླ་རྩི་གི་ཆེད་དུ་ལུ་བསད། རྨ་བྱ་དང་བྱེ་ད་འབད་བ་ཅིན་སྒྲོ་ཡི་ཆེད་དུ་བསད་པ་ལ་སོགས་པ་ཁོང་གིས་ཆ་མཉམ་ར་ཏེ་གཞན་གྱི་དབང་དུ་གྱུར་པ་སྨོ། ད་ཨ་ནི་བཟུམ་འབད་ནི་འདི་གིས་བླུན་རྨོངས་བཀོལ་སྤྱོད་ལ་སོགས་པའི་གི་སྡུག་བསྔལ་ཐམས་ཅད་ཞི་བར་བྱས་ཏེ་བདེ་བ་ཐོབ་པའི་ཟེར། དཔལ་འདི་གིས་མེ་ཟེར་མི་འདི་གིས་ཡི་དྭགས་བཀྲེས་སྐོམ་གྱི་སྡུག་བསྔལ་ཨིན་ལགས། ཡི་དྭགས་ནང་ལུ་བཀྲེས་སྐོམ་གྱི་སྡུག་བསྔལ། དཔེར་ན་ལུ་ལོ་12 13 ལོ་100་སྦེ་ཡར་སོང་ཅི་རུང་ཆུ་འཐུང་ནི་འདི་ཕར་བཞག། ཆུ་ཟེར་མི་གི་མིང་ཙམ་ཅིག་ཏེ་རྣ་བ་ལུ་མ་གོ། ད་ཡི་དྭགས་ལུ་ཕྱིའི་སྒྲིབ་པ་ཅན་ནང་གི་སྒྲིབ་པ་ཅན་སྒོས་ཁུག་གི་སྒྲིབ་པ་ཅན་ཟེར་ལེ་ཤ་ཡོད། ད་ཨ་ནི་བཟུམ་ཚུ་གིས་ཏེ་ཡི་དྭགས་བཀྲེས་སྐོམ་གྱི་སྡུག་བསྔལ་ཞི་སྟེ་གི་ཏེ་བདེ་བ་ཐོབ་པའི་ཟེར་མེ་འདི་གིས། ཧཱུྃ་ཟེར་མི་འདི་གིས་ཏེ་དམྱལ་བ་ཚ་གྲང་གི་སྡུག་བསྔལ་ཞི་ཞིནམ་ལས་ཏེ་བདེ་བ་ཐོབ་པའི་ཟེར་མས་ལགས། དམྱལ་བ་ཚ་གྲང་གི་སྡུག་བསྔལ་འདི་ད་ང་བཅས་ར་ཚ་དམྱལ་བརྒྱད་ལུ་འབད་བ་ཅིན་ཏེ་ཚ་བའི་སྡུག་བསྔལ། གྲང་དམྱལ་བརྒྱད་ལུ་སྐྱེ་ཤོར་བ་ཅིན་གྲང་བའི་སྡུག་བསྔལ་བསམ་གྱིས་མི་ཁྱབ་པ་ཡོད། ད་ཨ་ནི་ཞི་སྟེ་གི་བདེ་བ་ཐོབ་པའི་ཟེར། ད་ཨ་ནི་འབདཝ་ད་ལུ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གིས་གསུངས་ནུག་ལགས། ཏེ་ཇོ་བོ་ཐུགས་རྗེ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་འདི་ཏེ་འགྲོ་བ་རིགས་དྲུག་ལུ་སེམས་ཅན་དུས་རྒྱུན་ཆད་མེད་པར་ཏེ་གཟིགས་ཏེ་གི་སྦེ་ཏེ་ཨ་ནི་ཨོཾ་མ་ཎི་པདྨེ་ཧཱུྃ་ཟེར་བགྱང་པ་ཅིན་ཨ་ནི་འདི་ཚུ་གི་ནུས་པ་འདི་ད་ལྟོ་ནཱ་ལས་མར་བཤད་མི་འདི་ཨིན་ཟེར། ད་དེའི་འཕྲོ་མཐུད་དེ་སོ་སོ་སྦེ་ཞུ་དགོ་པས་ལགས། ད་ཏེ་ད་ཆོས་ལ་དམིགས་པའི་སྙིང་རྗེ་གིས་འབད་བ་ཅིན་ཨ་ནི་སྦེ་ཨིན་མས། ད་དེ་གུ་ལུ་ཏེ་དམིགས་པ་མེད་པའི་གི་སྙིང་རྗེ་ཟེར་མི་འདི་ཏེ་འཕགས་པ་སྤྱན་རས་གཟིགས་ཀྱི་མ་ཎི་ཡི་གེ་དྲུག་མ་འདི་ར་ཨིན་ལགས། འགྲོ་དྲུག་འཁོར་བའི་གི་སྡུག་བསྔལ་ཏེ་ད་ཆ་མཉམ་ར་མ་ཎི་འདི་བགྱང་པ་ཅིན་དེ་གི་རྒྱུན་བཅད་ཚུགས་ཟེར། དེ་ཡང་ཏེ་ང་བཅས་ར་ད་ཨོཾ་མ་ཎི་པདྨེ་ཧཱུྃ་ཟེར་མི་གི་དོན་དག་ཏེ་ད་ལེ་ཤ་ཡོད་པའི་གི་ནང་ལས་ང་བཅས་ར་གོང་འོག་འདི་ཏོག་ཏོ་སྦེ་སླབ་པ་ཅིན་ཏེ་ཨོཾ་ཟེར་མི་འདི་ཏེ་ད་བཀྲ་ཤིས་པ་དང་སྔགས་ཀྱི་འགོ་འདྲེན། ཏེ་ལྷག་པར་དུ་རང་གི་རྒྱུད་ལུ་བྱིན་རླབས་འཇུག་པར་བྱེད་པའི་གི་སྒོ། དེ་ལས་ད་དུས་གསུམ་གྱི་དེ་བཞིན་གཤེགས་པ་ཐམས་ཅད་ཀྱི་ཏེ་ད་སྐུ་རྡོ་རྗེ་གི་ངོ་བོ་ཏེ་ས་བོན་ཏེ་ཨོཾ་འདི་ཨིན་ལགས། མ་ཎི་ཟེར་མི་འདི་ནོར་བུ་ཨིན་ལགས། འཕགས་པ་སྤྱན་རས་གཟིགས་ཀྱི་ཕྱག་ལུ་ཏེ་བསྣམས་ཏེ་ཏེ་འཕགས་པ་སྤྱན་རས་གཟིགས་ལུ་བྱང་ཆུབ་སེམས་དཔའ་ནོར་བུ་འཛིན་པ་ཟེར་ཞུ་འོང་། ཏེ་འཕགས་པ་སྤྱན་རས་གཟིགས་ཀྱི་ཕྱག་ལུ་ནོར་བུ་བསྣམས་མི་འདི་ཏེ་ནོར་བུ་འདི་བྱང་ཆུབ་ཀྱི་སེམས་མཚོན་པའི་གི་བརྡ་ཨིན། ཏེ་ཨ་ནི་བཟུམ་སྦེ་དེ་བཟུམ་སྦེ་པདྨ་ཟེར་མེ་ཏོག་པདྨ་ཨིན། མེ་ཏོག་པདྨ་དཀར་པོ་ཅིག་ད་འཕགས་པ་སྤྱན་རས་གཟིགས་ཀྱི་ཕྱག་ལུ་བསྣམས་ཏེ་འདུག་པ་སྨོ་ལགས། ཨ་ནི་བཟུམ་སྦེ་པདྨ་འདི་ཏེ་ད་འདམ་ནང་སྐྱེ་ས་ཅིག་རུང་འདམ་གྱི་ཏེ་དྲི་མ་གིས་མེ་ཏོག་པདྨ་འདི་ལུ་མ་གོས་དོ་བཟུམ་སྦེ་འཕགས་པ་སྤྱན་རས་གཟིགས་འདི་འཁོར་བ་ནང་སེམས་ཅན་གྱི་འགྲོ་དོན་མཛད་དེ་བཞུགས་ཏེ་འབད་ས་ཅིག་རུང་ཏེ་ད་འཁོར་བའི་གི་སྐྱོན་གྱིས་མ་གོས་པར། དེ་བཟུམ་སྦེ་ཏེ་ད་མེ་ཏོག་པདྨ་འདི་ག་གིས་ར་མཐོང་རུང་ག་གིས་ར་དེ་འབད་རུང་ཏེ་དེ་ལུ་སེམས་དགའ་ནི་དང་ཏེ་སྤྲོ་བ་སྐྱེ་ནི་ཡོད་དོ་བཟུམ་སྦེ་འཕགས་པ་སྤྱན་རས་གཟིགས་ཀྱི་ཐུགས་སྙིང་རྗེ་ཆེན་པོ་འདི་གིས་ཏེ་སེམས་ཅན་ཐམས་ཅད་ལུ་ཏེ་དུས་རྒྱུན་ཆད་མེད་པར་ཏེ་ཐུགས་སྙིང་རྗེ་ཆེན་པོ་འདི་མེ་ཏོག་པདྨའི་གི་འདབ་མ་ལྟར་དུ་སྦེ་ཏེ་རྒྱས་ཏེ་ཡོད་ཟེར་གྱི་བརྡ་མཚོན་ལུ་ཏེ་པདྨ་འདི་ཨ་ནི་མས། ཧཱུྃ་ཟེར་མི་འདི་གིས་ཏེ་ད་དེ་ལྟ་བུའི་གི་མ་ཎི་ཡི་གེ་དྲུག་པ་འདི་བགྱང་པ་ཅིན་ཏེ་འཕགས་པ་སྤྱན་རས་གཟིགས་ཀྱི་སྐུ་གསུང་ཐུགས་ཀྱི་བྱིན་རླབས་འདི་རང་གི་རྒྱུད་ལ་འཇུག་པར་བྱེད་པའི་གི་གཞི་ཚུགས་ནི་གི་དོན་དག་ལུ་ཧཱུྃ་ཟེར། ད་ཨ་ནི་སྦེ་འབདཝ་ད་ཨོཾ་མ་ཎི་པདྨེ་ཧཱུྃ་ཟེར་བ་ཅིན་ཏེ་ད་ཚིག་གི་དོན་ལྟར་དུ་འབད་བ་ཅིན་ཨ་ནི་སྦེ་ཨིན་པས་ལགས། ད་དེ་ནང་ལུ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གིས་གསུངས་པ་ནང་བཞིན་ཅིག་གིས་ཏེ་ད་དམིགས་པ་མེད་པའི་སྙིང་རྗེ་དང་སྦྱར་བའི་སྐབས་འདི་ལུ་ཨོཾ་མ་ཎི་པདྨེ་ཧཱུྃ་ཟེརཝ་ད་ལུ་ཨོཾ་གིས་ཏེ་ང་བཅས་ར་ལྷ་ལུ་སྐྱེ་བའི་གི་ཏེ་གཡང་ས་བཅད་དེ་གིས་ལྷ་ལུ་སྐྱེ་ནི་གི་ལས་བསགས་བསགསཔ་ཡོད་པ་ཅིན་དེ་བཅད་དེ་གིས་སྦེ་ཏེ་ལྷ་ཡི་གནས་སྟོངས་མི་ཨིན་གསུངས་མས། ཏེ་འཕགས་པ་སྤྱན་རས་གཟིགས་ཀྱིས་ཏེ་འཁོར་བ་དོང་ནས་སྤྲུགས་པའི་ཟེར་མི་འདི་ཨ་ནི་མས་ལགས། མ་ཎི་ངན་སོང་ཡང་སྒྲོམ་ལོ། མ་ཎི་འཁོར་བ་དོང་སྤྲུགས་ལོ་ཟེར་ཏེ་བགྱང་མི་འདི་མ་པ་ཏེ་ད་ཚིག་འདི་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ར་ཨིན། དེ་བཟུམ་སྦེ་ཏེ་ད་མ་འདི་གིས་ལྷ་མ་ཡིན་དུ་སྐྱེ་བའི་གི་གཡང་ས་བཅད་དེ་གིས་ལྷ་མ་ཡིན་གྱི་གནས་སྟོངས། ཎི་འདི་གིས་མི་སྐྱེ་བའི་གཡང་ས་བཅད་དེ་གིས་མི་ཡི་གནས་སྟོངས། པད་འདི་གིས་བྱོལ་སོང་དུད་འགྲོ་ལུ་སྐྱེ་བའི་གཡང་ས་བཅད་དེ་གིས་སྦེ་ཏེ་དུད་འགྲོ་གི་གནས་སྟོངས། མེ་འདི་གིས་ཡི་དྭགས་ལུ་སྐྱེ་གཡང་ས་གཅོད་དེ་གིས་ཡི་དྭགས་ཀྱི་གནས་སྟོངས། ཧཱུྃ་འདི་གིས་དམྱལ་བ་ལུ་སྐྱེ་གཡང་ས་གཅོད་དེ་གིས་དམྱལ་བའི་གནས་སྟོངས་པས་ཟེརཝ་ད་ལུ་ད་ཨ་ནི་མ་ཎི་བགྱང་པ་ཅིན་རང་རྐྱངམ་ཅིག་མེན་མས། འགྲོ་བ་རིགས་དྲུག་ཆ་མཉམ་ལུ་ཕན་མས་ཟེར་མི་འདི་ཨ་ནི་མས་ལགས། ད་ཨ་ནི་སྦེ་འབདཝ་ད་ལུ་མ་ཎི་འདི་གིས་ཏེ་རིམ་པ་བཞིན་དུ་སྦེ་ང་ད་ཅི་ཞུ་དོ་བཟུམ་སྦེ་སྨོ་ལགས། ཏེ་ད་འགྲོ་བ་རིགས་དྲུག་གི་སྡུག་བསྔལ་རྣམ་པ་དྲུག་དེ་གིས་ཞི་བར་བྱེདཔ་མས། དེ་བཟུམ་སྦེ་འགྲོ་བ་རིགས་དྲུག་གི་གནས་རིགས་དྲུག་ཏེ་མ་ཎི་འདི་བགྱང་པ་ཅིན་དེ་གི་ནུས་པ་གིས་ཏེ་སྟོངས་པར་བྱེདཔ་ཨིན་ཟེར་མས་པ། ད་ཨ་ནི་འབདཝ་ད་ལུ་ད་ཏེ་ད་འགྲོ་བ་རིགས་དྲུག་གི་གནས་འདི་ད་ཨ་ནི་འཕགས་པ་སྤྱན་རས་གཟིགས་ཀྱི་ཏེ་ཡི་གེ་དྲུག་མ་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་བགྱང་པ་ཅིན་དེ་གིས་སྟོངས་ནི་ཨིན་མས་ལགས། ད་ནམ་ཅིག་གི་ཚེ་ཏེ་དེ་ལས་བརྟེན་ཏེ་འཁོར་བ་ན་སེམས་ཅན་ཟེར་མི་འདི་མ་པ་ལས་ར་མེད་པར་ཏེ་སངས་རྒྱས་ཀྱི་ཞིང་དུ་ཏེ་འདྲེན་ཚུགས་པའི་གི་སྔགས་འདི་ག་སྨོ། ཏེ་ད་ཨ་ནི་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ཏེ་སྙིང་པོ་ཡི་གེ་དྲུག་པ་འདི་ཨིན་ཟེར། ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དེ་སྦེ་གསུངས་ནུག་ལགས། འཁོར་བ་ཀ་ནས་དག་སྟེ་སངས་རྒྱས་ཀྱི་ཞིང་དུ་འདྲེན་པར་བྱེད་པའི་ཐུགས་རྗེ་ཆེན་པོ་ཡང་སྙིང་ཡི་གེ་དྲུག་མ་འདི་ཨིན་ཟེར་ཨིན་མས། བོད་ཀྱི་ལྷ་སྲས་རྗེ་འབངས་རྣམས་ཉོན་ཅིག་ཟེར། ད་ཨ་ནཱ་མར་དེ་ལས་ཏེ་ད་བོད་ཀྱི་ལྷ་སྲས་རྗེ་འབངས་འདི་ཚུ་ལུ་གསུངས་གསུངསམ་འབད་ནི་འདི་གིས་ཨོ་རྒྱན་གུ་རུ་རིན་པོ་ཆེ་གིས་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་དུས་གསུམ་གྱི་སངས་རྒྱས་ཐམས་ཅད་དང་དེ་ལས་འཕགས་པ་ཐུགས་རྗེ་ཆེན་པོ་གི་ཡང་སྙིང་ཨིན། ཨ་ནི་འབད་ནི་འདི་གིས་ང་བཅས་ར་ལྟ་བུ་ན་བུ་ཏེ་མ་ཎི་འདི་བགྱང་ཚུགསཔ་འདྲཝ་ཅིག་འབད་བ་ཅིན་མ་ཎི་འདི་བགྱང་པའི་གི་ཕན་ཡོན་འདི་ཨོཾ་མ་ཎི་པདྨེ་ཧཱུྃ་ཟེར་ལན་གཅིག་ཏེ་བརྗོད་པའི་གི་བསོད་ནམས་ཀྱི་ཚད་འདི་ཏེ་ང་བཅས་ཀྱིས་གྱངས་ཁ་མི་ཆོད་གསུངམ་མས་ཨིན་མས། དཔེ་བཞག་པ་ཅིན་མེ་ཏོག་ཀུ་མུ་ད་ཡི་གི་ས་བོན་ཕུད་རྡོག་གཅིག་ལས་གྱེས་གྱེས་པའི་གི་འབྲས་བུ་འདི་བསམ་གྱིས་མི་ཁྱབ་པ་ཡོད་དོ་བཟུམ་སྦེ་དེ་བ་འདི་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་བགྱང་མི་གི་ཏེ་ད་མ་ཎི་ཕུད་རྡོག་གཅིག་གི་ལན་གཅིག་བརྗོད་པའི་གི་བསོད་ནམས་འདི་གི་དབང་དུ་བཏང་པ་ཅིན་ཏེ་ད་མེ་ཏོག་ཀུ་མུ་ད་ཡི་གི་ས་བོན་ཕུད་རྡོག་གཅིག་ལས་འབྲས་བུ་ག་དེམ་ཅིག་འཕེལ་འོང་། དེ་འདི་ག་ནི་ཡང་མེད་གསུངམ་མས། དེ་བ་འདི་ཨོཾ་མ་ཎི་པདྨེ་ཧཱུྃ་ཟེར་ཚར་གཅིག་བགྱང་མི་གི་ཕན་ཡོན་འདི་ཏེ་བསོད་ནམས་ཕན་ཡོན་བསམ་གྱིས་མི་ཁྱབ་པ་བསོད་ནམས་བསམ་གྱིས་མི་ཁྱབ་པ་ཐོབ་ཨིན། དེ་དང་ཅོག་ར་འཐདཔ་སྦེ་ཨོཾ་མ་ཎི་པདྨེ་ཧཱུྃ་ཟེར་ལན་གཅིག་ཏེ་ལུ་ཏེ་ད་བགྱང་མི་འདི་གིས་ཏེ་དེ་གྱངས་ཁ་རྐྱབ་དགོ་པ་ཅིན་ད་མ་ཎི་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ཚར་གཅིག་ར་མས་ཏེ། ད་ཨ་ནི་ཨོཾ་མ་ཎི་པདྨེ་ཧཱུྃ་ཟེར་ཚར་གཅིག་བགྱང་བགྱང་མི་གི་ཕན་ཡོན་འདི་ཏེ་ད་ང་བཅས་ཀྱིས་གྱངས་ཁ་རྐྱབ་དགོ་པ་གྱངས་ཁ་མི་ཆོད་གསུངམ་མས་ཨིན་མས། ཏེ་ད་དཔེ་བཞག་པ་ཅིན་ག་དེ་སྦེ་འདུག་ཟེར་བ་ཅིན་ང་བཅས་ར་ཏེ་ད་ཏིལ་ཕུད་རྡོག་གཅིག་ཏེ་ས་བོན་སྦེ་བཏབ་འདྲཝ་ཅིག་འབད་བ་ཅིན་ཨ་ནི་ཏིལ་འདི་ལས་ཏེ་འབྲས་བུ་ལེ་ཤ་འཕེལ་ཏེ་འགྱོ་ཡི་གསུངམ་མས། ཨིན་རུང་དེ་བ་འདི་ཏེ་ད་ཨོཾ་མ་ཎི་པདྨེ་ཧཱུྃ་ཟེར་ལན་གཅིག་བརྗོད་ད་པ་ཅིན་ད་ཨ་ནི་གི་ཏེ་ཕན་ཡོན་འདི་བསོད་ནམས་འདི་ད་གནམ་མེད་ས་མེད་ཀྱི་ཁྱད་པར་སྦོམ་སྦེ་ཡོད་དེ་ཆེ་ཟེར། དེ་དང་ཅོག་ར་འཐདཔ་སྦེ་ད་ནཱ་ལས་མར་ལེ་ཤ་འདུག་ལགས། ད་ཕན་ཡོན་གྱི་ཁྱད་པར་བསམ་གྱིས་མི་ཁྱབ་པ་སྨོ་ལགས། ཏེ་ད་དེ་བཟུམ་ད་མ་པ་ཧ་ལམ་ག་ཡང་ཅོག་ར་འཐདཔ་སྦེ་ལགས། ཏེ་ཕན་ཡོན་བསམ་གྱིས་མི་ཁྱབ་པ་ཏེ་ལེ་ཤ་ཅིག་ཏེ་གསུངས་བཞག་ཡོད་པའི་གི་ནང་ལས་ཏེ་ད་གཅིག་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ད་དཔེར་ན་ལུ་ད་མ་ཎི་བགྱང་པའི་གི་ཕན་ཡོན་གྱི་དབང་དུ་བཏང་པ་ཅིན་ང་བཅས་ར་གླིང་བཞི་ལུ་སྐྱེས་པའི་གི་སྐྱེས་པ་དང་བུད་མེད་ཡོད་རུང་ཡོད་ཚད་ཅིག་ཏེ་མི་གཅིག་གིས་སྨོ་ལགས། ཏེ་ས་ལ་གནས་པའི་གི་བྱང་ཆུབ་སེམས་དཔའི་གི་ཆ་མཉམ་ར་ཡང་ཏེ་ས་ཐོབ་ཀྱི་བྱང་ཆུབ་སེམས་དཔའི་གི་ས་ལུ་བཀོད་ད་པ་ཅིན་ཨ་ནི་མི་འདི་ལུ་བསོད་ནམས་ག་དེམ་ཅིག་ཐོབ་འོང་། ཨིན་ས་ཅི་རུང་ཨ་ནི་བསོད་ནམས་ཀྱི་ཕུང་པོ་གི་ཚད་འདི་ང་བཅས་ཀྱིས་གྱངས་ཁ་ཆོད་ཡོད་གསུངམ་མས། དེ་འབདཝ་ད་ལུ་མ་ཎི་ཡི་གེ་དྲུག་པ་ཨོཾ་མ་ཎི་པདྨེ་ཧཱུྃ་ཟེར་ལན་གཅིག་བགྱང་མི་གི་ཕན་ཡོན་བསོད་ནམས་ཀྱི་ཚད་འདི་ཏེ་ང་བཅས་ཀྱིས་བཟུང་མི་ཚུགས་ཟེར། དེ་དང་ཅོག་ར་འཐདཔ་སྦེ་ང་བཅས་ར་ད་འཇིག་རྟེན་གྱི་ཁམས་ཐམས་ཅད་སངས་རྒྱས་ཀྱི་རིང་བསྲེལ་གྱིས་བཀང་སྟེ་གི་སྦེ་ཏེ་རིན་པོ་ཆེ་སྣ་བདུན་གྱིས་བཀང་སྟེ་གི་སྦེ་མཆོད་རྟེན་སྦེ་བཟོ། ད་ཨ་ནི་སྦེ་འབད་བ་ཅིན་ཏེ་མཆོད་རྟེན་སྦེ་བཟོ། ད་ཨ་ནི་མཆོད་རྟེན་འདི་ལུ་ང་བཅས་ཀྱིས་ཏེ་མཆོད་པ་ལྟ་བུ་ན་བུ་ཕུལ་ཏེ་གི་འབད་བ་ཅིན་དེ་གི་བསོད་ནམས་ག་དེམ་ཅིག་ཐོབ་འོང་། ཏེ་ཨིན་ཏེ་འབད་ས་ཅི་རུང་དེ་གི་བསོད་ནམས་འདི་ཏེ་ཚད་ཡོད་གསུངམ་མས། དེ་འབདཝ་ད་ལུ་མ་ཎི་ཡི་གེ་དྲུག་པ་ང་བཅས་ཀྱིས་ཨོཾ་མ་ཎི་པདྨེ་ཧཱུྃ་ཟེར་དེ་ཡང་འཕགས་པ་སྤྱན་རས་གཟིགས་ལུ་དད་པ་དང་མོས་གུས། སེམས་ཅན་ལུ་བརྩེ་བའི་སྙིང་རྗེ། སེམས་ཅན་ཐམས་ཅད་ཏེ་སངས་རྒྱས་ཀྱི་ས་ལུ་བཀོད་པར་འདོད་པའི་བྱང་ཆུབ་ཀྱི་སེམས་རྒྱུན་དང་ལྡན་པའི་སྒོ་ལས་བགྱང་དགོ་པའི་ལོ་རྒྱུས་ཨིན་ལགས། ཁ་ཡེངས་མིག་ཡེངས་ཀྱི་སྒོ་ནས་ཨོཾ་མ་ཎི་པདྨེ་ཧཱུྃ་ཟེར་བློ་སླབ་པའི་ཞོར་ཁར་ད་ཨ་ནི་བཟུམ་སྦེ་ཏེ་འབད་འབདཝ་འདི་ཏེ་ནཱ་ལས་བཤད་པའི་ཕན་ཡོན་ཚུ་མི་ཐོབ་འོང་ཟེར་ཞུ་ནི། ད་ཨ་ནི་འབདཝ་ད་ཡི་གེ་དྲུག་པ་ལན་གཅིག་བརྗོད་པའི་བསོད་ནམས་ཀྱི་ཚད་འདི་བགྲང་བར་མི་ནུས་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ར་ད་དཔེ་བཞག་པ་ཅིན་ཨོ་རྒྱན་གུ་རུ་རིན་པོ་ཆེ་གིས་གསུངས་ནུག་ལགས། འཇིག་རྟེན་གྱི་ཁམས་ཐམས་ཅད་ཀྱི་སངས་རྒྱས་ཀྱི་ཞིང་ཁམས་ཐམས་ཅད་ཕྱོགས་གཅིག་ཏུ་ཚོགས་པ་དེ་ལ་ཟེར། ད་འཇིག་རྟེན་གྱི་ཁམས་ཐམས་ཅད་ནང་ཏེ་སངས་རྒྱས་ཀྱི་ཞིང་ཁམས་ག་ཚོད་ཅིག་འོང་། ཨ་ནི་སངས་རྒྱས་ཀྱི་ཞིང་ཁམས་ཆ་མཉམ་གཅིག་ཁར་ཏེ་ཚོགས་མི་ཅིག་ལུ་ང་བཅས་ཀྱིས་མར་མེ་དེ་ལས་སྤོས་ཞལ་ཟས་ལ་སོགས་པའི་མཆོད་པ་རྣམ་པ་སྣ་ཚོགས་ཀྱིས་ཕུལ་བའི་བསོད་ནམས་འདི་ག་དེམ་ཅིག་འོང་། ཨིན་རུང་དེ་བསོད་ནམས་ཀྱི་ཚད་འདི་ང་བཅས་ཀྱིས་བགྲང་སྟེ་ཚད་བཟུང་ཚུགས་གསུངམ་མས། དེ་འབདཝ་ད་ལུ་ཡི་གེ་དྲུག་པ་ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་ལན་གཅིག་བརྗོད་པའི་གི་བསོད་ནམས་ཀྱི་ཚད་འདི་ཏེ་ང་བཅས་ཀྱིས་ཏེ་གྱངས་ཁ་མི་ཆོད་ཟེར་ཨིན་མས། ད་ཨ་ནི་འབདཝ་ད་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ཏེ་ང་བཅས་ར་འཕགས་པ་སྤྱན་རས་གཟིགས་དབང་ཕྱུག་གི་ཡང་སྙིང་དུས་གསུམ་སངས་རྒྱས་ཐམས་ཅད་ཀྱི་སྙིང་པོ་ཡང་དེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ཨིན་མེན་ན་ཏེ་ང་བཅས་ཀྱིས་ཏེ་ཞག་རེ་ལུ་ཏེ་ད་མ་ཎི་བརྒྱ་རྩ་རེ་ཏེ་བགྱང་པ་ཅིན་དེ་གི་ཕན་ཡོན་འདི་ངན་སོང་གསུམ་དུ་མི་སྐྱེ་གསུངས་མས། ཕྱི་མ་ལུ་ངན་སོང་གསུམ་དུ་མི་སྐྱེ་བར་མི་ལུས་ཐོབ་ཞིནམ་ལས་ཏེ་འཕགས་པ་སྤྱན་རས་གཟིགས་དབང་ཕྱུག་དང་ཞལ་མཇལ་འོང་ཟེར། ད་དེ་ལས་ད་100་འདི་ཕར་བཞག་ཐ་ན་ལུ་ང་བཅས་ཀྱིས་མ་ཎི་འདི་ཏེ་ཉིནམ་ཉིན་མཚན་གཅིག་ལུ་ཏེ་ཐ་ན་ལུ་ལན་21་ཚར་20་བརྒལ་ཏེ་བགྱང་མ་ཚུགས་ས་ཅིག་རུང་ར་དེ་གིས་ཉིནམ་ལྟ་བུ་ར་ཏེ་མ་ཎི་ཚར་21་རེ་ཏེ་མ་ཆད་པར་རྐྱབ་པ་ཅིན་ཏེ་ང་བཅས་ཀྱི་སེམས་ཡིད་གཞུངས་པ་སེམས་དྲང་པོ་སྨོ་ལགས། དྲང་པོ་ཐལ་བ་དེ་བཟུམ་སྦེ་རང་གི་དབྱངས་སྙན་པ་དེ་ལས་ཆོས་ཐམས་ཅད་ཀྱི་དོན་ལུ་མཁས་པ་ལ་སོགས་པ་འགྱུར་ཨིན་གསུངས་མས། དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ཀྱིས་ཞག་རེ་ལུ་མ་ཎི་ད་ཚར་21་རྐྱབ་མ་ཚུགས་པའི་འོག་ལས་ཚར་བདུན་ཏེ་ཚར་བདུན་རེ་ཏེ་ང་བཅས་ཀྱིས་བགྱང་པ་ཅིན་ཏེ་ང་བཅས་སྡིག་པ་ཐམས་ཅད་ཟད་པས་ཟེར། དེ་གིས་ཏེ་སྒྲིབ་པ་ཐམས་ཅད་དེ་གིས་དག་ཚུགས། ཚེ་རབས་ག་ཏེ་ར་སྐྱེས་ཏེ་འབད་ས་ཅིག་རུང་འཕགས་པ་སྤྱན་རས་གཟིགས་དབང་ཕྱུག་དང་མི་འབྲལ་ཟེར། ད་དེ་བ་འདི་ང་བཅས་ལྟ་བུ་ན་བུ་ཏེ་མ་ཎི་ཏེ་བགྱང་ཚུགསཔ་འདྲཝ་ཅིག་འབད་བ་ཅིན་འདི་ད་དེ་གི་ལོ་རྒྱུས་འདི་སླབ་མ་དགོ་གསུངས་མས། རྟག་ཏུ་བཟླས་བརྗོད་བྱས་ན་སྐྱེ་བ་འདི་ལུ་ར་ཏེ་སངས་རྒྱས་ཀྱི་གོ་འཕང་ཐོབ་པར་འགྱུར་ཡི་ཟེར། ཨ་ནི་འབདཝ་ད་ང་བཅས་ར་ཏེ་ནཱ་དེ་སྦེ་མནོ་བསམ་བཏངམ་ད་ལུ་ཏེ་ད་མང་ཤོས་ཅིག་སྨོ་ལགས། ཏེ་མ་ཎི་བགྱང་སྟེ་གི་སྦེ་ཏེ་འཁོར་བ་དང་ངན་སོང་གི་སྡུག་བསྔལ་ལས་གྲོལ་ཏེ་འགྱོ་ཡི་ལགས། ད་རུང་ཡང་ཆོས་གནམ་མེད་ས་མེད་ཀྱི་ཉམས་ལེན་སྦོམ་སྦེ་འབད་ཚུགས་མི་འདི་ཚུ་འདི་ཏེ་ཕར་མི་སེལ་མས། དེ་མ་ཡིན་པའི་ང་བཅས་ར་སྤྱིར་བཏང་གི་ཏེ་ད་ཆོས་གཞན་ནི་ར་ཁ་རུ་ཁ་འབད་ཡི་ཟེར་སྨོ་ལགས། དེ་རྣམ་ཐར་མ་འཁྱོངས། དེ་གི་འགྲོ་སྟངས་མ་ཤེསཔ་ལས་ཏེ་ཏེ་ལྷ་ཐམས་ཅད་གཅིག་ཏུ་བསྡུས་པའི་གི་རང་གཟུགས་འཕགས་པ་སྤྱན་རས་གཟིགས་བསྒོམ། ཆོས་ཐམས་ཅད་གཅིག་ཏུ་བསྡུས་པའི་གི་ད་སྙིང་པོ་མ་ཎི་ཡི་གེ་དྲུག་མ་འདི་བགྲང་། དེ་བཟུམ་སྦེ་ཏེ་གཙོ་བོ་འདི་ར་ཏེ་གཞན་ཕན་བྱང་ཆུབ་ཀྱི་སེམས་ཏེ་ད་རང་གི་རྒྱུད་ལུ་ཏེ་ད་སྐྱེས་ཏེ་གི་སྦེ་ཏེ་གཞན་ཕན་བྱང་ཆུབ་ཀྱི་སེམས་ཟེར་མི་འདི་རང་དང་གཞན་གཙོ་བོ་ད་ལུ་གཞན་གྱི་དོན་དག་འདི་ལུ་གཙོ་བོ་བཏོན། ནམ་ཅིག་ར་འབད་ས་ཅིག་རུང་ང་བཅས་ད་ལྟོ་སྲིད་པ་ཁམས་གསུམ་འཁོར་བ་ནང་ལུ་འཁོར་སྡོད་མི་འདི་ག་ཅི་སྨོ། ང་ང་ཟེར་མི་འདི་ཨ་ནི་ཧེ་མ་མནོ་བསམ་བཏང་སྟེ་ག་ཅི་ར་འབད་ས་ཅིག་རུང་ང་ལུ་དགོ་ཟེར། ང་ན་ཆེ་འོང་ཟེར། ང་ཚ་ཆེ་འོང་ཟེར། ང་མི་དགའ་ཡ་ཟེར། ཨ་ནི་གི་མས་ལགས། ཨ་ནི་ང་ཟེར་མི་འདི་ཧེ་མ་མ་བཙུགས་པར་ཞིནམ་ལས་གཞན་ཟེར་ཨིན་མས། བདག་ཟེར་མི་འདི་ཧེ་མ་མ་བཙུགས་པར་ཞིནམ་ལས་གཞན་ཝའི། ང་གིས་ཨ་ནི་སྦེ་འབད་བ་ཅིན་གཞན་ལུ་ལྟ་མ་གནོད་པ་འོང་ཟེར། ང་ཨ་ནི་ང་གིས་ལོངས་སྤྱོད་ད་པ་ཅིན་གཞན་ལུ་མི་ནུག་ཟེར། ཨ་ནི་བདག་དང་གཞན་ཟེར་བའི་གི་བློ་གཉིས་ཀྱི་ནང་ལས་ང་བཅས་ར་ད་ལྟོ་བདག་ཟེར་མི་འདི་དང་ང་ཟེར་མི་འདི་གནམ་མེད་ས་མེད་ཀྱི་ང་བཅས་ཀྱིས་གཙོ་བོ་བཏོནམ་ལས་བརྟེན་ཏེ་གིས་ཏེ་རང་གི་ཆེད་དུ་ལུ་སྡིག་པ་མི་དགེ་བ་རྣམ་པ་སྣ་ཚོགས་བསགས། དགེ་བ་འདི་ཚུ་ཁྱད་དུ་བསད་ཨིན་མས་ལགས། དེ་བཟུམ་སྦེ་ཡང་ཏེ་གོང་མའི་གི་མཐུ་ཡང་དེ་གིས་སད་པས། མར་འོག་མ་དང་གཅིག་ཁར་མ་མཐུན་མི་དེ་གིས་འགྱོ་ཡི། ཕམ་སྤུན་ཆ་གི་ནང་འཁོད་ནང་འཁྲུག་འགྱོ་མི་དེ་ག་ཅི་ལས་བརྟེན་ཏེ་འཁྲུག་སྨོ། ང་ང་ཟེར་མི་དེ་ཤུགས་ཆེ་དྲགས་ཏེ་ཆ་མཉམ་རང་ལུ་དགོ་པས། ཏེ་ཁྱིམ་ནང་གི་རྒྱུ་ཆ་ཅིག་འབད་ས་ཅིག་རུང་ཞིང་ཐོག་ལེགས་ཤོམ་སྦེ་ཐོབ་མི་ཡོད་པ་ཅིན་ང་ལུ་དགོ་ཟེར་སྨོ་ལགས། ས་ལེགས་ཤོམ་ཡོད་པ་ཅིན་ང་ལུ་དགོ་ཟེར། ཕ་མ་གིས་བསགས་བཞག་པའི་རྒྱུ་ཆ་དེ་ཡོད་པ་ཅིན་ང་ལུ་དགོ་ཟེར་བ་ལས་ད་ཨ་ནི་སྤུན་ཆ་གི་ནང་འཁོད་ནང་ལུ་ཏེ་ད་ཨ་ནི་ང་ང་ཟེར་མི་དེ་ཏེ་ཤུགས་ཆེ་བའི་སྒང་ལས་དེ་ལས་གནམ་མེད་ས་མེད་ཀྱི་འཁྲུག་པ་ཨ་ནི་གིས་ཐོན་ཏེ་འགྱོ་ཡི་ལགས། ཨ་ནི་འབདཝ་ད་བྱང་ཆུབ་ཀྱི་སེམས་ཟེར་མི་དེ་ཏེ་བདག་ལས་དེ་གཞན་དེ་ལུ་ཨ་ཙི་ཙི་གཙོ་ཆེཝ་སྦེ་མནོ་བསམ་བཏང་སྟེ། ཏེ་ད་ཆ་མཉམ་བརྒྱ་ཆ་100་དེ་ཏེ་མ་པ་ལས་ཏེ་སྤུས་ཀ་འདི་རོགས་ལུ་ཅིག་མ་ད་ལྟོ་དེ་གི་གནས་ས་ནང་ང་བཅས་ཀྱིས་མ་ལྷོད་ལགས། ཨིན་དེ་འབད་ས་ཅིག་རུང་ང་བཅས་ར་ཆོས་འབད་ཡི་ཆོས་འབད་ཡི་ཟེར་མི་གིས་ཁ་གིས་དེ་སྦེ་སླབ་མས། ཨིན་མས་ལགས། མི་ཚེ་གཅིག་ཏེ་དབེན་པའི་རི་ཁྲོད་ལུ་སྡོད་རུང་སྡོད། མི་ཚེ་གཅིག་ད་གྲྭ་ཚང་ནང་ཕར་བཞུགས་རུང་བཞུགས། ད་མི་ཚེ་གཅིག་མ་ཎི་དུང་འཁོར་གྱེར་ཏེ་གིས་སྦེ་དེ་ལས་ཏེ་གནས་བསྐོར་ཏེ་གིས་སྡོད་དེ་འབད་ས་ཅིག་རུང་དོན་དག་སྙིང་པོ་འདི་ལགས། ང་ཟེར་མི་འདི་དང་བདག་ཏུ་འཛིན་པ་ཟེར་མི་འདི་གིས་ཏེ་ད་སེམས་འདི་ལུ་ཨ་ཙི་ཙི་གནོད་པ་བཀལ་མ་ཚུགས་པ་ཅིན་ཏེ་ད་ཆོས་ཟབ་ཟབ་རྐྱངམ་གཅིག་གིས་ཏེ་ང་བཅས་ཀྱི་མི་ལུ་ཕན་མི་ཐོགས་པས་ལགས། གང་ཟག་ཆོས་འབད་མི་གི་གང་ཟག་དེ་ཏེ་ལེགས་ཤོམ་ཅིག་དགོ་པས། དཔེར་ན་ལུ་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་གང་སེང་གེ་རྐང་མའི་འོ་མ་འདི། སྣོད་རིན་ཆེན་སྣོད་ཀྱང་མ་ལགས་པ། སྣོད་ཕལ་པ་རྣམས་སུ་ཅང་མི་བླུགས། སྣོད་ཕལ་པ་རྣམས་སུ་བླུགས་གྱུར་ན། སྣོད་ཀྱང་ཆག་ལ་བཅུད་ཀྱང་འདུ་ཟེར། དཔེར་ན་ཆོས་འདི་ག་དེམ་ཅིག་ཟབ་སྟེ་འབད་ས་ཅིག་རུང་ཆོས་འབད་མི་གི་གང་ཟག་འདི་བདག་ཅག་མེད་པ་ཅིན་དེ་ལས་ཏེ་ཆོས་དེ་མེདཔ་བཏང་ཏེ་གང་ཟག་དེ་མེདཔ་འགྱོ་ཡི་ལགས། གང་སེང་གེ་རྐང་མའི་ཨོམ་འདི་ག་དེམ་ཅིག་ར་བཅུད་ཆེ་ག་དེམ་ཅིག་ར་ལེགས་རུང་ཨ་ནི་བླུགས་ས་གི་ཧོད་འདི་རིན་པོ་ཆེ་གི་སྣོད་ཅིག་མེད་པ་ཅིན་ས་དང་ཤིང་གི་ཧོད་ནང་ལུ་བླུགས་ད་པ་ཅིན་དེ་ལས་ཨོམ་དེ་བར་དོ་འགྱོ། ཧོད་དེ་ཆག་འགྱོ་ཡི་ཟེར་མས་པ། ཨ་ནི་བཟུམ་སྦེ་ཆོས་འདི་ག་དེམ་ཅིག་ར་ཟབ་ས་ཅིག་རུང་ཆོས་འབད་མི་གི་གང་ཟག་འདི་ཏེ་ལེགས་ཤོམ་ཅིག་མེད་པ་ཅིན་དེ་གིས་ཕན་མི་ཐོགས་ཟེར། དེ་བ་འདི་ང་བཅས་ར་ཟབ་ཟབ་ཏེ་གནམ་མེད་ས་མེད་ཀྱི་གདམས་ངག་ཡོད་དེ་ད་ཨ་ནི་སྦེ་ཨིན་ཟེར་ཏེ་སླབ་ལས་འདི་ཏེ་ད་ལྟོ་ང་བཅས་ཀྱི་ཆོས་ཏེ་ད་ཆོས་ཉུང་ཚིག་ཉུང་ལ་ཐུབ་པའི་ཡི་གེ་དྲུག་དེ་བགྲངས་པའི་ཕན་ཡོན་བསམ་མི་ཁྱབ་ཟེར་ཀུན་མཁྱེན་རིན་པོ་ཆེ་གིས་གསུངས་ཏེ་འདུག་སྨོ་ལགས། སྔགས་ཉུང་ལ་ཐུབ་པའི་ཡི་གེ་དྲུག་འདི་བགྲངས་པའི་ཕན་ཡོན་བསམ་མི་ཁྱབ། དེ་ དུས་གཏན་གྱི་དོན་ཀུན་འགྲུབ་པ་ལ། ཡིད་བཞིན་གྱི་ནོར་བུ་རིན་པོ་ཆེ། རྐྱེན་བར་ཆད་ཟློག་པའི་རྒྱལ་པོ་ཡིན་ཟེར། ད་ཨ་ནི་འདི་ཚུ་སེམས་ཁར་བཞག། དེ་བཟུམ་སྦེ་ཨོ་རྒྱན་གུ་རུ་རིན་པོ་ཆེ་གིས་ང་བཅས་ར་ཚེ་འདི་གི་རྐྱེན་དང་བར་ཆད་སེལ་ནི་གི་ཆེད་དུ་འབད་ས་ཅིག་རུང་མ་ཎི་ཡི་གེ་དྲུག་པ་ལས་ལྷག་པ་དང་ལྷ་སྤྱན་རས་གཟིགས་ལས་ལྷགཔ་ག་ཡང་མེད་ཟེར། མི་གང་དག་ནད་གདོན་གྱིས་གཟིར་བ་ལ། འཇིག་རྟེན་གྱི་རྐྱེན་ཟློག་དང་རིམ་གྲོ་གཞན། ད་རེས་ཀླུའི་སྐྱེ་ཡི་ལོ། ནངས་པ་རྒྱབ་བཞི་རྐྱབ་པའི་ལོ། གནངས་ཚེ་མེ་ཁ་བཏང་མི་ལོ་ཟེར་བ་འདི་ཏེ་ཡི་གེ་དྲུག་པ་འདི་རྐྱེན་ཟློག་ཆེ་ཟེར་ཨིན་མས། ཡི་གེ་དྲུག་པའི་གི་རྐྱེན་དང་བར་ཆད་ཟློག་པའི་གི་ད་རྒྱལ་པོ་ཨིན་གསུངས་མས། སྨན་གྱི་བཅོས་ཁ་ང་བཅས་ར་ནད་དང་ན་ཚ་བཏབ་སྟེ་གི་ཏེ་སྨན་གྱི་བཅོས་ཁ་ག་དེམ་ཅིག་རྐྱབ་ལས་འདི་ཏེ་དེ་བ་འདི་འཕགས་པ་ཐུགས་རྗེ་ཆེན་པོ་ལུ་བློ་རྩེ་བློ་སྙིང་བྲང་གསུམ་འཁོར་ལོ་གཏད། ཆོས་སྙིང་པོ་ཡི་གེ་མ་ཎི་ཡི་གེ་དྲུག་མ་འདི་བགྲང་པ་ཅིན་དེ་གི་མཐུ་དང་ནུས་པ་གིས་ང་བཅས་ར་ནད་རིགས་404དེ་དག་ཐམས་ཅད་ཕར་ཞི་ཡི་གི་ཕན་ཡོན་སྟོབས་ཆེན་པོ་ཨིན་ཟེར། ཡི་གེ་ཕར་ད་ཨ་ནི་འདི་ཨོ་རྒྱན་གུ་རུ་རིན་པོ་ཆེ་གིས་གསུངས་མི་འདི་མཚོན་པ་ཙམ་ཅིག་ཨིན་གསུངས་མས་ཨིན་མས། ཡི་གེ་དྲུག་པའི་གི་ཡོན་ཏན་འདི་དུས་གསུམ་གྱི་སངས་རྒྱས་ཐམས་ཅད་ཀྱིས་ཏེ་ད་དེ་བཤད་དགོ་པ་ཅིན་བཤད་མི་ཚར་ཟེར། ག་ཅི་ལས་བརྟེན་ཏེ་བཤད་མ་ཚུགསཔ་སྨོ་ཟེར་བ་ཅིན་ཏེ་བྱང་ཆུབ་སེམས་དཔའ་འཕགས་པ་སྤྱན་རས་གཟིགས་ཀྱི་དབང་ཕྱུག་འདི་གིས་ཏེ་འགྲོ་བ་དྲུག་ལུ་ཐུགས་རྗེ་རྒྱུན་ཆད་མེད་པར་གཟིགས་པའི་ཐུགས་ཀྱི་ཡང་སྙིང་ཨིན་གསུངས་མས་ཨིན་མས། སེམས་ཅན་ཐམས་ཅད་འཁོར་བ་ལས་ད་ཨ་ནི་མ་ཎི་ཡི་གེ་དྲུག་མ་འདི་གིས་སྒྲོལཝ་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གིས་གསུངས་ནུག་ལགས། དེས་ན་ཕྱི་རབས་ཀྱི་རྗེ་འབངས་རྣམས། ཐུགས་རྗེ་ཆེན་པོ་ཡི་དམ་དུ་བཟུང་ཟེར། ལྷ་ཐུགས་རྗེ་ཆེན་པོ་ཡི་དམ་སྦེ་བསྟེན། ཆོས་སྙིང་པོ་ཡི་གེ་དྲུག་པ་འདི་རྟག་བུ་ན་བུ་བགྱང་ཟེར། ངན་སོང་དུ་འགྲོ་ཡི་དོགས་པ་ཟེར་མི་འདི་ད་སྤྱན་རས་གཟིགས་ལུ་གསོལཝ་བཏབ་མ་ཎི་བགྱང་ད་པ་ཅིན་ཚེ་ཕྱི་མ་ངན་སོང་གི་སྡུག་བསྔལ་མྱོང་དགོ་ལོ། བར་དོ་འཁྲུལ་སྣང་གི་སྡུག་བསྔལ་མྱོང་དགོ་ལོ་ཟེར་མི་འདི་ཚུ་འདི་ལོ་རྒྱུས་ར་སླབ་མི་དགོ་གསུངས་མས་ལགས། ད་ཨ་ནི་བཟུམ་མའི་ལོ་རྒྱུས་ལེ་ཤ་ཡོད་ལགས། རོགས་སྤྱན་རས་གཟིགས་ལུ་གསོལཝ་བཏབ། སྤྱན་རས་གཟིགས་མ་ཎི་ཡི་གེ་དྲུག་མ་བགྱང་ག་ནི་ཡང་མ་ཤེས་མི་ཅིག་གིས་ལགས། ཨ་ནི་འབད་མི་འདི་ཚུ་ཤི་རན་མི་གུ་ལས་རོགས་འཆི་ཁ་གནད་གཅོད་ཀྱི་སྡུག་བསྔལ་མེད། བར་དོ་འཁྲུལ་སྣང་གི་སྡུག་བསྔལ་མེད། ཕྱི་མ་ངན་སོང་གི་སྡུག་བསྔལ་མེད་པར་ཤིཝ་ད་ཡང་འཇམ་ཏོང་ཏོ་སྦེ་ཤི་སི་ཟེར། ཨའོ་རོགས་ཨིན་སྨ་རེ་རོགས་ཨཔ་འདི་ཏེ་འདི་ཟེར། ཁོ་ག་ནི་ཡང་མི་ཤེས་ཏེ་ཁོ་ར་ཨིན་རུང་ཏེ་སྡོད་པའི་གི་སྐབས་སུ་ལུ་ཁོ་གིས་རོགས་མི་གཞན་ལུ་ཟོགཔ་མ་འབད་ཟེར། སྡིག་པ་ཡང་གནམ་མེད་ས་མེད་མ་བསགས་ཟེར། ལྷག་པར་དུ་ཁོ་གིས་རོགས་རྟག་བུ་ན་བུ་ཏེ་དྲོ་པ་ཉི་མ་ཕྱི་རུ་ཟེར་མེད་པར་ཏེ་མ་ཎི་འདི་ར་གཙོ་བོ་བསྟེན་བགྱང་། སྤྱན་རས་གཟིགས་ལུ་གསོལཝ་བཏབ་ལས་བརྟེན་ཏེ་གིས་ཝ་ཏེ་ཁོ་རོགས་ཏེ་ཤིཝ་ད་ལུ་ཨ་ནི་སྦེ་འཇའ་ལུས་ཕུབ་སྟེ་ག་ཅི་ལོ་ཞྭ་ཕུབ་སྟེ་མས་ལོ་ཟེར་ཏེ། ཤིཝ་ད་ལུ་ཟུག་མ་རྐྱབ་ལོ་ཟེར་ཨ་ནི་བཟུམ་མའི་གི་ལོ་རྒྱུས་ལེ་ཤ་གོ་ནི་ཡོད་ལགས། ཨ་ནི་འདི་ཚུ་གནམ་མེད་ས་མེད་ཀྱི་ཆོས་ཉམས་ལེན་འབད། གནམ་མེད་ས་མེད་མདོ་སྡེ་སྣོད་གསུམ་དང་སྔགས་རྒྱུད་སྡེ་བཞི་ལུ་མཁས་པ་རྐྱང་རྐྱང་མེན་མས། ཀ་ཁ་ག་ང་ཟེར་མི་གི་ད་ཡི་གུ་ཅིག་ར་མ་ཤེས་པར་ཏེ་འཕགས་པ་སྤྱན་རས་གཟིགས་སྤྱི་གཙུག་ལུ་བསྐྱེད་གསོལཝ་བཏབ། གཞན་ལུ་གནོད་པ་མ་འབད། ཏེ་གཙོ་བོ་འདི་ཏེ་མ་ཎི་ཡི་གེ་དྲུག་མ་འདི། ད་མ་ཎི་འདི་བགྱང་མི་གནས་སྐབས་ནང་ལུ་ཡང་ང་བཅས་ར་ཁ་ཡེངས་མིག་ཡེངས་འགྲངས་པའི་འབྲས་མི་འབྱིན་ཟེར་གསུངས་ཏེ་ཡོད་ལགས། ང་བཅས་ར་མ་ཎི་ཅིག་ཏེ་བགྱང་མི་ཟེར་ཏེ་མ་ཎི་བརྒྱ་གཅིག་གིས་མ་བགྱང་ས་ཅིག་རུང་ཏེ་མིག་སྦུག་ལུ་འཐེན་ཏེ་བགྱང་དགོ་པས་འདུག་པ། ལ་ལུ་ཅིག་གིས་ཕྱེངམ་ལག་པར་བཤེད་སྨོ་ལགས། མིག་ཏོ་ཡར་ལས་ཕར་ཕར་དང་ཚུར་ཧ་ཧ་དང་ཧུ་ཧུ་ཟེར་ད་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ་ཟེར་ཨ་ནི་ཁ་ཆོད་དང་མི་ཆོད་ཨིན་ལགས། ཧེ་མ་ཡར་ཁམས་ལུ་ཏེ་ད་མ་ཎི་བགྱངམ་ད་ལུ་དེ་ལས་མ་ཎི་དུང་ཕྱུར་རུ་རུ་ཐོནམ་ད་ལུ་ཏེ་ད་ཨ་ནི་དུང་དཀར་རེ་རེ་དོང་འབད་འབད་ཟེར་ཨ་ནི་ལག་ཁོག་གི་འདི་གིས་སྦེ་མ་ཎི་ཨ་ནི་ལག་ཁོག་གི་འོག་ལས་ཏེ་དུང་དཀར་བཙུགས་བཞག་འོང་མས་ལགས། དུང་དཀར་བཏོག་ཞིནམ་ལས་ཨ་ནི་དུང་དཀར་འདི་རེ་རེ་དོང་ཐོནམ་ད་ལུ་མ་ཎི་དུང་ཕྱུར་རུ་ཐོན་མི་ཟེར་ཁོང་གི་ཡིད་ཆེས་འདི་ཨ་ནི་མས་པ། ད་ཨ་ནི་མ་ཎི་ཏེ་གནམ་མེད་ས་མེད་ཨ་ནི་ལག་ཁོག་གི་སྨོ་ལགས། ཏེ་ལག་ཁོག་འདི་གི་དུང་དཀར་འདི་དོང་ཐོནམ་ཅིག་མ་ཎི་དུང་ཕྱུར་ཅིག་ཐོན་ཅི་ཟེར་ཏེ་ཨོལ་ལྐོག་གུ་བཏགས། ད་ཨ་ནི་ཏེ་ཨོལ་ལྐོག་གུ་ལས་མར་ཏེ་ངོམ་སྟེ་སྡོད་དོ་མས། ང་མ་ཎི་དུང་ཕྱུར་ཨ་ནེམ་ཅིག་ཐོན་ཅི་ཟེར། ཏེ་ཧེ་མ་མཁན་པོ་ངག་ཆུང་ཟེར་མི་འདི་བཞུགསཔ་ད་ལུ་ཏེ་ཁམས་པ་གི་ཨཔ་ཅིག་གིས་ཏེ་མ་ཎི་གི་དུང་ཕྱུར་ཐོན་ཐོན་མི་དུང་དཀར་དོང་ཐོན་ཐོན་ཨོལ་ལྐོག་གུ་ལས་མར་ད་ཨ་ནི་སྦེ་བཏགས། མཁན་པོ་ཟེར་ཏེ། ནཱ་ལྟ་ཤིག་ཟེར། ང་མ་ཎི་དུང་ཕྱུར་ཨ་ནེམ་ཅིག་ཐོན་ཅི་ཟེར། མཁན་པོ་གིས་ག་ནི་ཡང་མ་གསུངས་མས། ད་རུང་ཡུདཔ་ཅིག་ཨཔ་འདི་གིས་སླབ་མས། ཝའི་མཁན་པོ་ཟེར། ནཱ་ལྟ་ཤིག་ཟེར། ཨ་ནཱ་ལྟ་ཤིག། ང་མ་ཎི་དུང་ཕྱུར་ག་དེམ་ཅིག་ཐོན་ནུག་ཟེར། ད་རུང་མཁན་པོ་གིས་ག་ནི་ཡང་མ་གསུངས་ཟེར་མས། ད་རུང་ཡུདཔ་ཅིག་ལས་ཀྱི་ཨཔ་འདི་ཙིགཔ་ཟ། ཝའི་ཨ་ནི་བླམ་ཆོསཔ་འདི་ཁོ་རེ་ཁོ་རེ། ང་མ་ཎི་དུང་ཕྱུར་ཨ་ནེམ་ཅིག་ཐོན་ཅི་ཟེར་སླབ་རུང་ཁོ་ང་ལུ་ཡ་འབད་མི་བཏུབ་པས་ཟེར་ཙིགཔ་ཟ་ལ་སླབ་མས། མཁན་པོ་ནཱ་ལྟ་ཤིག། ཨ་ནཱ་ང་མ་ཎི་དུང་ཕྱུར་ཨ་ནེམ་ཅིག་ཐོན་ཡི་ཟེརཝ་ད་ལུ་མཁན་པོ་གིས་གསུངས་མི་ཟེར་མས། ཨའོ་ཨིན་ན་ཝའི་འདི་ཟེར་ཟེར། ཏེ་དེ་གུ་ལས་ཁོ་གིས་མ་ཎི་འདི་ཏེ་ང་རྒྱལ་གྱིས་བགྱང་བགྱངམ་མས་སྨོ་ལགས། གཞན་ལུ་ངོམ་ནི་གི་ཆེད་དུ་བགྱང་བགྱངམ་མས་ཨིན་མས། མ་ཎི་ཟེར་མི་འདི་ག་ཅི་གི་ཆེད་དུ་བགྱངམ་སྨོ། རང་གི་རྒྱུད་ལུ་ཡོད་པའི་གི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ལ་སོགས་པ་མར་ཞི་ནི་གི་ཆེད་དུ་ཨིན། ཚེ་རབས་འཁོར་བ་ཐོག་མ་མེད་པ་ལས་ད་ལྟ་གི་བར་དུ་བསགས་བཞག་བཞག་གི་སྡིག་པ་དང་སྒྲིབ་པ་ཐམས་ཅད་ཕར་ཞི་ནི་གི་ཆེད་དུ་ལུ་མ་ཎི་བགྱངམ་ཨིན། ཏེ་མ་ཎི་འདི་བགྱངམ་ད་ལུ་རང་ལུ་ཕན་ཐོགས་རང་གི་སྡིག་པ་ཟདཔ་ལས་བརྟེན་ཏེ་གིས་སྦེ་རོགས་གཞན་ལུ་ངོམ་དགོཔ་མེད་པ་ཏེ། ད་ང་བཅས་ར་ག་ར་འབད་ས་ཅིག་རུང་ཡང་ཏེ་ད་ཆ་མཉམ་འདི་མེན་སྨོ་ལགས། མང་ཆེ་བ་ཅིག་མ་ཎི་དུང་སྒྲུབ། ད་རེས་ནངས་པ་མ་ཎི་དུང་སྒྲུབ་ལེ་ཤ་ཚོགས་ནི་འདུག། མ་ཎི་དུང་སྒྲུབ་ཚོགས་ས་ལས་ཕར་ལྟ་ཤིག་ལགས། དེ་ལས་ཏེ་མ་ཎི་འདི་ལེགས་ཤོམ་སྦེ་མི་བགྱང་། བཤད་ཐོ་འདི་ར་འབད། དེ་ལས་ཕྱི་རུ་མ་ཎི་གི་རྩིས་འདི་སྤྲོདཔ་ཅིག་ང་གིས་ཁྲི་ལྔ་ཐོབ་ཅི་ལོ། ཁྲི་དྲུག་ཐོབ་ཅི་ལོ་ཟེར་ད་ཨ་ནི་སྦེ་སླབ། དེ་ལས་ཏེ་ཉིན་མ་མ་ཎི་འདི་མི་བགྱང་། གྱལ་ཁར་ཡར་སྡོད་པ་ཅིན་གཉིད་འདི་ར་ལོག། དེ་ལས་ཕྱི་ཁ་ལས་ཕར་བཤལ་འགྱོ། གནམ་མེད་ས་མེད་ག་ཏེ་གུ་ཏེ་མེད་པའི་ཤར་ནུབ་བདེ་བཞུགས་མེད་པའི་གི་བློ་རྐྱབ། བཤལ་ཐོ་འབད། རོགས་གུ་བགྱང་། མ་ཎི་གི་ཕྱེངམ་འདི་ལག་པར་བཤེད། ཏག་ཏག་ར་ས་འཐེན། ཏེ་ཨ་ནི་བཟུམ་གྱི་མ་ཎི་འདི་ཏེ་མ་ཎི་བགྱངམ་མེན་པར་ཞིན་ན་དམིགས་གུ་བགྱངམ་མས་སྨོ་ལགས། ཏེ་དམིགས་གུ་བགྱང་བགྱངམ་གི་ཕན་ཡོན་མེད་པ། ཏེ་སྡིག་པ་ཡང་དག་མི་ཚུགས། ཕན་ཡོན་མེད། འཕགས་པ་སྤྱན་རས་གཟིགས་ཀྱི་ཏེ་གོ་འཕང་ཡང་ཐོབ་མི་ཚུགས་ལགས། ཨ་ནི་འདི་ཚུ་ང་བཅས་ཀྱི་སེམས་ཁར་བཞག་དགོ། ཨིན་ཅི་མིན་ཅི་མ་ཎི་ཉིནམ་གཅིག་ལུ་འབུམ་གཅིག་ཐོན་དགོ་ཁྲི་གཅིག་ཐོན་དགོ་ཟེར་མེད་ལགས། མ་ཎི་100གིས་མ་བགྱང་ས་ཅི་རུང་ར་ཨ་ནི་དམིགས་པ་རྩེ་གཅིག་གི་སྒོ་ལས་གཞན་ཕན་བྱང་ཆུབ་ཀྱི་སེམས་དང་མ་བྲལ་གྱི་སྒོ་ལས་རྩ་བ་ར་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་རང་གི་སྤྱི་གཙུག་ལུ་བསྒོམ། དེ་ལུ་དད་པ་དང་མོས་གུས་མ་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ཨ་ནི་བཟུམ་སྦེ་སྡུག་བསྔལ་མྱོང་སྟེ་ཡོད་སྨ་རེ། དེ་ལྟ་བུའི་སྡུག་བསྔལ་ལས་སྐྱོབ་པའི་གི་ནུས་པ་ཅིག་ང་ལུ་ཐོབ་ན་སྙམ་པའི་གི་སྙིང་རྗེ། རང་བཟུམ་ཅིག་འབད་ས་ཅི་རུང་ཚེ་རབས་འཁོར་བ་ཐོག་མ་མེད་པ་ལས་ད་ལྟ་གི་བར་དུ་ལུ་ང་གིས་མ་ཤེས་མ་མཐོང་མ་སྡིག་པ་དང་སྒྲིབ་པ་ཨ་ནེམ་ཅིག་བསགས་བཞག་ཡི། སྡིག་པ་དེ་ལས་བརྟེན་ཏེ་གིས་ང་ཕྱི་མ་འགྱོ་ས་དེ་དམྱལ་བ་ངན་སོང་ལ་སོགས་པའི་གི་སྡུག་བསྔལ་ཅིག་མ་གཏོགས་སྐྱིད་པོ་མེད། དེ་ནང་ལུ་མ་སྐྱེཝ་ཅིག་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་ཐུགས་རྗེས་གཟིགས་དགོ་སྙམ་པའི་གི་ཨ་ནི་འདི་ཚུ་གི་བློ་དང་མ་བྲལ་གྱི་སྒོ་ལས་སྦེ་མ་ཎི་བགྱང་དགོ་ལགས། ད་ཨ་ནི་སྦེ་འབད་བ་ཅིན་ད་རབ་བྱུང་ཚུགས་པ་ཅིན་ང་བཅས་ར་ཏེ་ད་ཅི་འཕགས་པ་ག་ཅི་ལོ་ཀུན་མཁྱེན་རིན་པོ་ཆེ་གིས་གསུངས་དོ་བཟུམ་སྦེ་མས། ཡུལ་སྣང་ཚད་སྐུ་ལ་གྲགས་ཚད་གསུང་། ཡིད་དྲན་ཚད་ཐུགས་ཀྱི་རོལ་པ་ལ། བློ་རྩེ་གཅིག་མོས་པས་གསོལ་བ་འདེབས་ཟེར། ཏེ་ད་སྣང་ཚད་གཅིག་པོ་འཕགས་པ་སྤྱན་རས་གཟིགས་ཀྱི་སྐུ་ཡི་གི་རང་གཟུགས། སྒྲ་གོ་ཚད་གཅིག་པོ་འཕགས་པ་སྤྱན་རས་གཟིགས་ཀྱི་ཡི་གེ་དྲུག་པའི་གི་རང་སྒྲ། རང་གི་སེམས་ལུ་རྣམ་རྟོག་ཤར་ཚད་གཅིག་པོ་འཕགས་པ་ཡེ་ཤེས་ཆེན་པོའི་འཕགས་པ་ཐུགས་རྗེ་ཆེན་པོའི་གི་ཏེ་ཐུགས་ཡེ་ཤེས་ཆེན་པོའི་གི་རོལ་པ་ཨིན་སྙམ་པའི་གི་ངང་ལས་ཏེ་ད་ང་བཅས་ར་སྣང་གྲགས་རིག་གསུམ་ལྷ་སྔགས་ཡེ་ཤེས་ཀྱི་རོལ་པ་དང་ལྡན་པའི་སྒོ་ནས་བགྱང་མི་འདི་ད་ཏེ་རོགས་པ་རྣལ་འབྱོར་པ་ཉམས་ལེན་དང་ལྡན་པ་བསྐྱེད་རྫོགས་ཀྱི་གནད་ཁག་ཤེས་མི་འདི་ཚུ་རྐྱངམ་ཅིག་མ་གཏོགས་ང་བཅས་ཀྱིས་འབད་མི་ཚུགས་ལགས། ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ང་བཅས་ར་མ་ཎི་བགྱང་སའི་གི་ས་ཆ་འདི་ཕྱིའི་སྣོད་འདི་བདེ་བ་ཅན་གྱི་ཞིང་ཁམས། ནང་ན་ཡོད་མི་གི་ང་བཅས་ར་གི་སྐྱེ་འགྲོ་གི་སེམས་ཅན་ཐམས་ཅད་ཆ་མཉམ་ར་འཕགས་པ་སྤྱན་རས་གཟིགས་ཨིན་མནོ་སྟེ་གིས་སྦེ་ཨ་ནི་སྦེ་འབད་དགོ་ལགས། ང་བཅས་ར་མི་ལུ་རྩིག་པ་ཟ་དགོཔ་མེད་ལགས། རོགས་ལུ་ཞེ་སྡང་ལང་དགོཔ་མེད། རང་གིས་མི་མཐོང་རེ་མཐོང་ཚད་ཅིག་ཝའི་འདི་འཕགས་པ་སྤྱན་རས་གཟིགས་ཀྱི་སྐུ་ཡི་གི་སྤྲུལ་པ་ཨིན་ཟེར། དེ་བཟུམ་སྦེ་རྣམ་ཅོ་གུ་གཏམ་ཧེམ་དང་མ་ཧེམ་ག་ཅི་ར་གོ་སྟེ་འབད་ས་ཅི་རུང་འདི་འཕགས་པ་ཐུགས་རྗེ་ཆེན་པོ་མ་ཎི་ཡི་གེ་དྲུག་པའི་གི་རང་སྒྲ་ཨིན་མནོ་བ་ཅིན་གཏམ་ཧེམ་གོ་སྟེ་གིས་སེམས་དགའ་ནི་དང་མ་ཧེམ་གོ་སྟེ་གིས་རྩིགཔ་ཟ་དགོཔ་མེད་ལགས། ཨ་ནི་བཟུམ་ཅིག་གི་ངང་ལུ་སྦེ་ཏེ་བགྱང་ཚུགས་པ་ཅིན་ཏེ་མ་ཎི་འདི་ཨིན་ཅི་མིན་ཅི་ཉིནམ་གཅིག་ལུ་ད་ཁྱོད་ཀྱིས་ཁྲི་ཨ་ནེམ་ཅིག་ཐོབ་དགོ་ཟེར་མི་འདི་ཏེ་ང་བཅས་ར་གྱངས་ཁ་གི་དབང་དུ་བཏང་བཏངམ་མས་ལགས། མ་ཎི་100གིས་བགྱང་མ་ཚུགས་རུང་ཁྱད་མེད། ཨ་ནི་གི་སྐབས་ལུ་ངག་འཁྱལ་གྱི་གཏམ་དང་མ་འདྲེས། མནོ་བསམ་རོགས་ལུ་ཟོགཔ་མ་བཏང་། ཨིན་མས། བྱང་ཆུབ་ཀྱི་སེམས་དང་སྙིང་རྗེ་གི་རྩིས་དང་མ་བྲལ་གྱི་སྒོ་ལས་བགྱང་ཚུགས་པ་ཅིན་ཉིནམ་རེ་མ་ཎི་100དེ་100རེ་བགྱང་ད་རུང་བཏུབ་པས་ཟེར་མནོཝ་མས་ལགས། དེ་མ་ཡིན་པའི་གི་དྲོ་པ་ནམ་མ་ལངམ་ཆུ་ཚོད་3དེ་ཅིག་ལས་ཏེ་ཉལ་ཆ་ནང་ལས་ཡར་ལོང་ང་མ་ཎི་བགྱང་མི་ཟེར་སྨོ་ལགས། མཁས་དབང་སངས་རྒྱས་རྡོ་རྗེ་གིས་གསུངས་དོ་བཟུམ་སྦེ་མུན་པའི་ནགས་དོང་མི་བཙུམ་ལ། མ་རིག་མུ་རིག་མ་ཎི་བགྱང་ཟེར། དེ་ལས་ཕྱི་རུ་གནག་དུང་ནང་ཡང་མིག་ཏོ་བཙུམ་ཨིན་མས། མ་ཎི་དེ་ཕར་ཨོ་ཏོ་ཏོ་སྦེ་ཧིང་སངས་ས་ཅིག་སྦེ་མ་བགྱང་། ཁ་ལས་འབད་ས་ཨོཾ་མ་ཎི་པདྨེ་ཧཱུྃ་ཟེར་སྡོད་པའི་ནང་ཁོག་ནང་ལུ་ཏེ་ཉོན་མོངས་འདོད་ཆགས་ཞེ་སྡང་གཏི་མུག་ལ་སོགས་པ་ཚོགས་རྟག་ཏུ་སྦེ་འཁྱུད་སྡོད་ད་པ་ཅིན་ཏེ་དེ་གིས་གནམ་མེད་ས་མེད་ཅིག་ར་ཏེ་ཕན་ཡོན་མི་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གིས་གསུངས་པ་ནང་བཞིན་ཅིག་གི་ཕན་ཡོན་བསམ་གྱིས་མི་ཁྱབ་པ་འདུག་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ཐུགས་ལུ་བཞག་ཞིནམ་ལས་ཏེ་མ་ཎི་འདི་བགྱང་པ་ཅིན་མ་ཎི་གྱངས་ཁ་འདི་མི་གཙོ་བོ་བགྱང་བགྱངམ་འདི་སྤུས་དག་དྲགས་སྦེ་བགྱང་དགོཔ་ཁག་ཆེ་ཟེར་ཞུ་ནི། ད་ཏེ་ད་ང་བཅས་དེ་ནང་ལུ་རྗེས་དྲན་ནང་ལུ་ཏེ་ཡང་བསྐྱར་ར་ཏེ་ལོག་ཅི་ལོག་ཅི་ར་ཏེ་ང་བཅས་ར་གཡུས་ཁ་ལས་ཕར་སྡོད་མི་ད་དེ་ནང་བཞུགས་མི་མཁས་པའི་གི་དབང་པོ་དང་དེ་རུ་མཚམས་སྒྲུབ་པ་ཉམས་ལེན་གནང་བཞུགས་མི་བླམ་ཆོསཔ་འདི་ཚུ་ལུ་ཏེ་དགོས་པ་གང་ཡང་མེད་ལགས། དེ་བ་ལྷག་པའི་ཁོང་ར་གིས་མཁྱེན། ང་བཅས་ར་ག་ནི་ཡང་མ་ཤེས་མི་ཏེ་ད་གཡུས་ཁ་ལས་ཕར་སྡོད་པའི་གི་ཕམ་རྒན་རྒས་ད་ཨ་ནི་བཟུམ་སྦེ་ད་ཆོས་ཡོན་ཏན་གནམ་མེད་ས་མེད་མེད་མི་ཚུ་གི་ཆེད་དུ་ལུ་དམིགས་ཏེ་ཨིན་ཟེར་ཞུ་ནི། ད་དེ་དང་འབྲེལ་ཏེ་གིས་སྦེ་ཏེ་ང་གིས་བཛྲ་གུ་རུ་གི་ཏེ་ཕན་ཡོན་དང་དེ་ཚུ་ཡང་ཏེ་ལོག་གོ་ལུ་སྦེ་ང་གིས་དུས་ཚོད་ནམ་ཐོབ་ཅིག་ལུ་ཏེ་ཨ་ནི་བཟུམ་སྦེ་ར་སྒྲ་བཟུང་སྦེ་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ།